ང་ཀུན་དབང་། ང་ལོ་20 ལང་ཅི། ངེའི་སྐྱེ་བའི་ཉིནམ་ལུ་ངེའི་ཕམ་གཉིས་ཀྱིས་ང་ལུ་སྣུམ་འཁོར་ཅིག་བྱིན་ཡི། ངེའི་ཕམ་གཉིས་ཀྱིས་ང་ལུ་གནམ་མེད་ས་མེད་དགའ། ང་ལུ་ཆ་རོགས་འཆམ་ཤོས་གཉིས་ཡོད། ང་བཅས་ཆ་རོགས་འབད་དེ་ལོ་10 ཐམ་ལང་ཅི། ངེའི་ཆ་རོགས་ལ་ལུ་ཅིག་གིས་སླབ་དོ་བཟུམ་འབད་བ་ཅིན་ངེའི་མི་ཚེ་འདི་སེམས་ཤོར་སི་སི་འདུག་ཟེར་མས། དེ་འབདཝ་ད་ང་ང་ར་ཨ་རྟག་ར་དྲི་བ་བཀོདཔ་བཀོདཔ་ས་ར་ཡོད། ཐད་རི་བ་རི་ངེའི་མི་ཚེ་འདི་ཁོང་གིས་སླབ་དོ་བཟུམ་སྦེ་ཡོད་ག། ག་ཅི་སྦེ་ཟེར་བ་ཅིན་ང་ལུ་གསང་བ་ག་ལུ་ཡང་སླབ་མ་ཚུགས་མི་ཅིག་ཡོད། སྐུ་གཟུགས་བཟང་པོ་མོ། ང་གི་བློ་འདི་སླབ་དོ་ཅིག་འབད་བ་ཅིན་ག་ཅི་འབད་འོང་ག་མནོ་སྟེ་འདྲོག་འདྲོག་ས་ར་ཡོད། ལགས་མ། ཆ་རོགས་ནཱ་ཐོན་ནུག། ཁྱོད་མི་འགྱོ་སྟེ། ཡ་ཡ་འོང་དོ། ཏེ་ང་འོང་ག་ལགས། ཕྱི་ཁར་སྒུག་སྟེ། ཡ་ཡ་ཟེར་མས་མ། ཡ་ཡ་ལེགས་ཤོམ་འགྱོ་སྨ་རེ། ཡ་ཡ། ཨ་ཙི། ཝའེ་མི་བྱ་ཡི་མེན་ན། མི་སྟོན་འདི་གིས་ལྟ་སྟེ་མེན་ན་ཏེ། ཏེ་རྣམ་རྒྱལ། ང་བཅས་ལུ་ཧེ་མ་ལས་ག་ཏེ་ཨིན། ཁྱོད་ང་ལུ་ལྟ་ནི་འགོ་བཙུགས་ཟེར་མེན་ན། ག་ཅི་སྨོ་ཁྱོད་ཁྱོད་ར་ཨིནམ་བཟུམ་འཛོམས་ས། ང་ཁྱོད་ལུ་ག་ཅི་བལྟ་དགོཔ། ད་རིས་ལས་ང་བཅས་རྣམ་ཅིག་བཞག་པས། ང་ཀུན་དབང་ལུ་དགའ། ཨོ་ང་ཡང་མོ་ལུ་དགའ། ཡ་ཁྱོད་ངེའི་དོན་དག་ར་ཨིན་ཡ། ད་ཅི་སླབ་པའི་ཤོག་གུ་སླབ་ལ་ཡི། ཀུན་དབང་། ཕྲང་སྟེ་ར་སླབ་པ་ཅིན་ང་ཁྱོད་ནང་དགའ་སྦེ་སྡོད་དེ། ག་ཅི་ལོ། ཡ་སོ་རི། ང་ཤེས་ར་མ་ཤེས་ཏེ། དེ་འབདཝ་ད་ཁྱོད་རྩིས་མ་ཚ་ང་རི་ལེ་ཤཱན་ནང་སྡོད་ཡི། ཁྱོད་མེན། དེ་སྦེ་དེ་མེན་ན། ང་ཀུན་སྐྱིད་བཟུམ་ལུ་ཨ་རྟག་ར་བཀའ་དྲིན་ཙམ་ཙམ་ས་ར་ཡོད་པ་ཏེ། ཆ་རོགས་ཁྱོད་ནི་བཟུམ་ཐོབ་ཅི་ཟེར། ཏེ་ཁྱོད་འདི་ངེའི་བེསཊ་ཕྲེནཌ་གརལ་ཕྲེནཌ་སྦེ་ར་སྡོད་འོང་པ་ཏེ། ཁྱོད་འདི་སྨོ་ག་ཅི་ག་སྡོད་དེ་འབད་རུང་མེན་ན་ཨ་ནི་མི་འདི་ལ་ཀི་པར་སོན་སྦེ་བརྩི་འོང་ཟེར། དེ་འབདཝ་ད་ང་ཨ་ཙི་ཅིག་ཇེ་ལས་ཕིལ་འབད་ནི་མས་ཟེར། ག་ཅི་སྦེ་ཟེར་བ་ཅིན་ཨ་ནི་མི་འདི་ང་མེན་མས་པ་ཏེ། དེ་འབདཝ་ད་ད་ལྟོ་འདི་ང་རི་ལེ་ཤཱན་ནང་སྤྲོ་བ་མེད། ཨ་ཇོ་ཁྱོད་མེད་པ་ཏེ་ད་མེན་ཁྱོད་ལུ། བོའི་ཕྲེནཌ་གཉིས་མེད་དེ་ད་ལྟོ། ཀུན་དབང་གིས་ཡ། རྣམ་རྒྱལ་ཁྱོད་ཀུན་དབང་ལུ་དགའ་ལོ། ང་བཟུམ་ཕོ་གི་རྡོ་རིང་ནང་བཞག་སྦེ། ཀུན་དབང་བསྟེན་ད་དེ་མེད་ས། ཁོ་དེ་གིས་མི་དེ། ཤ་ཤ། ཁྱོད་ལུ་ཁྲི་བསོད་ནམས་ཀྱི་ཕེསི་བུཀ་པེཇ་བལྟ་ཡི་གོ། མགྱོགས་མགྱོགས་བལྟ་ང་ལུ་ཀོལ་འབད་མས། ག་ཅི་ལོ། ཧེ་ལོ། ངེའི་གོ་མི་ལོ་རྒྱུས་འདི་ཁྱོད་གོ་ག་མ་གོ་རེ། ག་ཅི་འབད་ད་སྨོ། ང་བཅས་གཉིས་ཨ་ལུ་ཀུན་དབང་འདི་ཕོ་མེད་མོ་མེད་ཨིན་མས་ཟེར་གནམ་མེད་ས་མེད་ཐག་ཆོད་པ་སོང་མས། ཕོ་མེད་མོ་མེད་ཡ། ཨོ་ཏེ། ག་དེ་འབད་ད་སྨོ། མ་ཤེས། ནམ་ལས། ང་ག་དེ་སྦེ་ཤེས་ཏེ་ཁོ་ཁྱོད་དང་གཅིག་ཁར་སྡོདཔ་མས་ཏེ། ཁོ་ལུ་བཅོ་ཐབས་མེད་པའི་ནད་གཞི་ཅིག་ཐོབ་ཤོར་རུང་ང་བཅས་ཀྱིས་ཆ་རོགས་འབད་ཚུགས་ནི་མས། ད་ག་དེ་སྦེ་བཟའ་མི་ཅིག་འབད་བ་ཅིན་དྲག་ག་སྨོ། སེམས་ན་ཟུག་རྐྱབ་དོ་ད་རེས་ང་། དགའ་བའི་ཉིནམ་འདི་ནུབ་ལུ་གཟིགས་དོ་བཟུམ། མི་མི་ཚེ་ནང་སྡུག་ན་གཟིགས་དོ། ཨའི་ང་ར་ད་འདི་ཕ་མི་ཕ། ག་ད་ག་ལུ་སླབ་པ། རང་ལུགས་ཀྱི་ཉིབ་ལས་ཨིན་སྨོ། ཐོབ་པ་དཀའ་བའི་མི་ལུས་རིན་ཆེན། ཨའི་སྡུག་བསྔལ་ནང་ཐིམ་སྟེ་འགྱོ་ད། ཧེ་ལོ། ག་ཏེ་སྨོ་རྣམ་རྒྱལ། ཨེ་ང་ཁྱིམ་ནང་ཨིན། ཀུན་དབང་འབད་ས་ཚར་ཅིག་འགྱོ་ད་གེ་མེན་ན། ཁོ་ལུ་ཆ་ར། ཡ་ཙི་མ་ཛ་ང་ཕམ་ནི་གིས་མི་བཏང་པས། དེམ་ཅིག་འདི་མ་འབད་བ། ཡ་ཙི་མ་ཛ། ཧེ་ལོ། ནཱ་གིས་བཏང་ནི་འབད་བའི་འགྲུལ་འཕྲིན་ཨང་གྲངས་འདི་གི་ཐོག་ལས་ལེན་སྲོལ་མིན་འདུག། ལོག་ཨ་ཙི་ཁ་ལས་བཏང་གནང་། ཀུན་དབང་། ཀུན་དབང་། ཀུན་དབང་ལོངས་ཟེར། ཀུན་དབང་ཟེར། ང་ཁྱོད་ལུ་ཀོལ་རྐྱབ་རུང་ར་ཁྱོད་ཐོན་ནི་མིན་འདུག་པ་ཨིན་ཏེ། ག་ཅི་འབད་ཡི། ཚར་མ་ལངམ་མས། ང་བཅས་འབད་དེ་བཏུབ་གོ་ཤིག། བཀའ་དྲིན་ཆེ་མས་ངག་དབང་། ཏེ་རྣམ་རྒྱལ་ག་ལས། ཨ་མོ། ཨ་ཁྱིམ་མི། ང་ར་གི་ཕམ་ནི་གིས་ར་རྒྱབ་སྐྱོར་མིན་འདུག་ས། མོ་གིས་ཏེ། ཨ་དེ་བཟུམ་མནོ་བསམ་མ་བཏང་མས། ཁྱིམ་མི་ང་བཅས་འབད་དེ་བཏུབ་ཤིག། ང་ཧེ་མ་ལས་ཤེས་ཅི་ཟེར་ནི་བཟུམ་འབྱུང་ཟེར། ཨ་ནི་འབད་ནི་གིས་ག་ལུ་ཡང་མ་སླབ་པར་བཞག་ཡི། ད་ལྟ་མས་ང་ག་ར་གིས་བཀོ་བཞག་འགྱོ་མས། ཨ་ཁྱོད་ཀྱིས་ཟེར་བའི་ལཱ་ག་ཅི་འབད་འབདཝ་མེད་ད་ལྟོ། ཁྱོད་ངེའི་ཆ་རོགས་ཀུན་དབང་སྦེ་ར་སྡོད། ད་ལས་ཕར་འབད་རུང་ཁྱོད་ངེའི་ཆ་རོགས་ཀུན་དབང་སྦེ་ར་སྡོད་འོང་། བཀའ་དྲིན་ཆེ་མས་ངག་དབང་། ཡ་བླ་མ། ཀུན་དབང་འདི་རྒས་མེད་པ། ཨ་ནཱ་ད་ཤི་བདེན་ཟེར་སྨ་རེ་བ་ཅིན་བསོད་ནམས་ཀྱི་པོསཊ་ཡང་འབད་ཚར་ནུག། ཝའི་ཀརྨ། ང་བཅས་ཆ་རོགས་ཀུན་དབང་འདི་རྒས་མེད་དེ་ཨ་ནཱ་ད་ཤི་བསོད་ནམས་ཀྱི་པོསཊ་འབད་ནུག་པ། ཨ་ནཱ་འདུག་ཟེར་ད་མི་ཁོ་གིས་ཨ་ནཱ་པོསཊ་འབད་ནུག། ཨའི། ཕངས་སི་སི་སྦེ་སྨོ་ཤིག། Hi, I'm ཀུན་དབང and I'm a gay. ང་ར་ང་ར་ཨ་རྟག་ར་དྲི་བ་བཀོདཔ་བཀོདཔ་ཟེར་ར་ཡོད། ཁྱེད་ཚུ་གིས་ག་ཅི་སྦེ་ང་ཁྱེད་ཚུ་སྦེ་མ་བརྩིཝ་ཨིན་ན། ཁྱེད་ཚུ་གིས་ངེའི་ལགཔ་བཏོག་འདྲཝ་ཅིག་འབད་བ་ཅིན་དེ་ནང་ལས་ཁྲག་ཐོན་ཆུ་མི་ཐོན་ལགས། དེ་ནད་གཞི་བཅོས་ཐབས་མེད་པའི་ནད་གཞི་བཟུམ་ཅིག་ཨིན་ལགས། དེ་ང་མ་ཤི་ཚུན་ཚོད་ང་དང་གཅིག་ཁར་ར་སྡོད་འོང་ལགས། ང་རའི་ཆ་རོགས་འཆམ་ཤོས་ལུ་ཡང་ང་ཤོབ་རྐྱབ་ཅི། ང་རའི་ལེགས་ཤོམ་ནང་སྤྲོ་བ་མེད་ཟེར། But truth is, I too have heart, and my heart too races. ད་ལྟོ་ང་གིས་ན་བུ་ཚུ་གི་གདོང་ཁར་སླབ་མི་འདི་ང་ཡང་ང་ར་དགའ་བའི་མི་ཅིག་ཁར་སྡོད་དགོ་མནོཝ་མས། I deserve a beautiful story. ང་རའི་ཆ་རོགས་འཆམ་ཤོས་ངག་དབང་གིས་སླབ་དོ་བཟུམ་འབད་བ་ཅིན་ང་ཧེ་མ་གི་ཀུན་དབང་ཨིན་ཟེར་ཨིན་མས། ཏེ་ང་གིས་འབད་རུང་ཨ་ནེ་སྦེ་ར་ཚོརཝ་མས། ག་ཅི་སྦེ་ཟེར་བ་ཅིན་ང་ཧེ་མ་ང་རའི་གི་ཨའི་གིས་བཟོ་མི་ཀེ་བ་བདའ་ཟེར་ད་ལྟོ་ཡང་དགའ། ང་རའི་ཆ་རོགས་འདི་ཚུ་གཅིག་ཁར་ཕུཊ་བོལ་རྩེད་ནི་ད་ལྟོ་ཡང་དགའ། ང་ཆ་རོགས་འདི་ཚུ་གཅིག་ཁར་ཕར་བཤད་ཚུར་བཤད་སྦེ་འགྱོ་ནི་ད་ལྟོ་ཡང་སྤྲོ་བ་ཡོད། ང་གིས་མི་སྦོམ་ཚུ་གིས་ང་ལུ་ཨེ་པི་རི་སི་ཨེ་ཤཱན་བྱིནམ་ད་ང་ད་ལྟོ་ཡང་སེམས་དགའཝ་མས། ང་མི་འདྲོག་པས་ཟེར་ཏེ་སླབ་མས། ང་ད་ལྟོ་ཡང་འདྲོག་མས། ངེའི་ཆ་རོགས་LGBT་ཀོ་མིའུ་ནི་ཊི་ཚུ་གིས་སླབ་དོ་བཟུམ་འབད་བ་ཅིན the torture, the experience, the humiliations, the sexual harassment, the left out feeling. ཨ་ནི་བཟུམ་སྦེ་ང་ཡང་ཚོརཝ་མས། ལ་ལུ་ཅིག་གིས་སླབ་དོ་བཟུམ་འབད་བ་ཅིན་ཀོཕ་ཨཔ་འབད་མ་ཚུགས་པར་ཤི་ཤིཝ་གི་བློ་ཡང་འདུག་ལགས། ད་ཨ་ནི་འབདཝ་ད་ང་གནམ་མེད་ས་མེད་ཧེང་སྐལ་ར་འདྲོག་མས། ང་ཡང་ཚར་གཅིག་ཨ་ནི་བཟུམ་འབད་ནི་ཟེར་འབད་ཡི། དེ་འབདཝ་ད་ང་གིས་འབད་མ་ཚུགས་ལགས། I want to say thank you to the person who disclosed identity to you all. ཁྱེད་ཚུ་གིས་དེ་བཟུམ་མ་འབད་འདྲཝ་ཅིག་འབད་བ་ཅིན་ཨ་ནི་གསང་བ་འདི་ངེ་གི་སེམས་ཁར་བཞག་སྟེ་ང་ཤི་སོཔ་འོང་། མཇུག་ར་ངེའི་ཆ་རོགས་ངག་དབང་ལུ་བཀའ་དྲིན་ཆེ་ཟེར་སླབ་ནི་ཨིན། ག་ཅི་སྦེ་ཟེར་བ་ཅིན་ཁོ་ང་ག་བཟུམ་ཅིག་ནང་དཀའ་ངལ་ག་བཟུམ་ཅིག་ཕོག་སྟེ་འབད་རུང་ཁོ་ཆ་རོགས་འབད་ནི། Being a gay is not our choice. We are born. So respect us equally. Thank you. Being a gay is not our choice. We are born. So respect us equally. Thank you. ང་བཅས་བི་ཌིའོ་བལྟ་སྟེ་ཉན་རན་མས། བཀའ་དྲིན་ཆེ་ཝེ། ང་ཡང་འོང་གེ་ཝེ། ཨོ་ཁྱོད་ནམ་འོང་ཡི། ད་ལྟོ། ཙིགཔ་མ་ཟ། ཨ་ཁྱད་མེད་ཤོག། ལགས། ག་ཅི་སྨོ་ཀུན་དབང་། ཨེ་ང་ནཱ་ངག་དབང་གི་ཁྱིམ་ནང་ཨིན། ཙིགཔ་མ་ཟ་མས། ཁྱོད་ནཱ་ལྟོ་སྡོདཔ་ད་ང་བཅས་ཕམ་གཉིས་ཀྱིས་ཁྱོད་ལུ་ཆ་རོགས་འབད་མ་ཚུགས། ཨ་ཁྱད་མེད། ཁྱོད་ས་གོ་ནང་ང་ཡོད་པ་ཅིན་ང་གིས་ཨ་ནི་བཟུམ་འབད་འོང་། ད་ཁྱོད་མནོ་བསམ་ག་ཐོབ་བཏང་ནི་འདི་འབད་བཞག་ད་སྨ་རེ། ཨ་མེད་པ་ཨིན། ཙིགཔ་མ་ཟ། དེ་འབདཝ་ད་ཨའི་འབད་སར་ལོག་ཤོག། ཡ་ཡ་ཨིན། ཀུན་དབང་། ཨ་ནི་སྤྲོད་པ་ཨིན། ད་འདི་མི་དགོ་ཡོད་མེན་ན། ཙིགཔ་མ་ཟ་མི་བཏུབ་པས། ང་མནོ་བསམ་བཏང་མ་ཤེས་པའི་ལཱ་འབད་ད་ནུག། ཨ་ཁྱད་མེད་ཝེ། ཁྱོད་ཀྱིས་ཨ་ནི་བཟུམ་མ་འབད་བ་ཅིན་ང་ད་ལྟོ་ཡང་དེ་སྦེ་ར་སྡོད་དོ། ཡ་ཡ་བཀའ་དྲིན་ཆེ། Anyways, thank you and sorry once again. ཨའི་ང་ར་ད་འདི་ཕམ་མི་ཕམ།